ཟེར་མས་ལགས། ད་ཨ་ནེམ་ཅིག་ནང་ལུ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཡང་ཏེ་ད་སྔར་དང་མ་འདྲ་བའི་གི་ཏེ་ལོ་རྒྱུས་ཏེ་ཧེ་མ་བྱུང་མ་མྱོང་མི་གི་ལོ་རྒྱུས་ཅིག་གྲྭ་ཚང་ནང་ལུ་བྱུང་ཡི་ལགས། ཏེ་དགེ་འདུན་གསོལ་ཐབ་ཐིམ་ཕུག་ནས་སྤུངས་རྫོང་དུ་ཕེབས་རྗེས་ཟེར་མས། ད་དགེ་འདུན་གསོལ་ཐབ་འདི་ཐིམ་ཕུག་ལས་ཕར་སྤུ་ན་ཁ་རྫོང་ནང་ལུ་ཕེབས། ཚེས་1གི་ཚེ་ལགས། ཟླཝ་10པའི་གི་ཚེས་1གི་ཚེ་ཕར་ཕེབས་པའི་གི་རྗེས་ལུ་ཏེ་ད་ཚེས་2ཀྱི་ཚེ་དྲོ་པ་ཏེ་མར་སྐུ་འབག་ཆེན་མོ་ཟེར་ད་ཁམས་གསུམ་ཟིལ་གནོན་གྱི་སྐུ་འབག་འདི་ཞལ་ཕྱེ་དགོ་པས་ལགས། ད་ཨ་ནི་ཞལ་ཕྱེ་བའི་གི་སྐབས་ལུ་ཏེ་ད་ཁམས་གསུམ་ཟིལ་གནོན་གྱི་སྐུ་འབག་ལུ་ཏེ་བརྟག་པ་ལེ་ཤ་སྟོན་ནི་ཡོད་ཟེར་མས་ཞལ་ལུ་ལགས། ད་ཨ་ནི་ཞལ་རས་ལུ་བརྟག་པ་ལུ་བརྟག་ཞིབ་རྐྱབ་ད་ལུ་ཏེ་སྤྱན་དམར་ཁྱིག་ཁྱིག་ཡོད་པ་འདྲ་བ་ཞིག་མཇལ། ཅིག་ཏེ་སྐུ་འབག་ཆེན་མོའི་གི་ཞལ་སྤྱན་འདི་གནམ་མེད་ས་མེད་དམར་ཁྱིག་ཁྱིག་སྦེ་ཏེ་ཡོདཔ་བཟུམ་ཅིག་མཇལ་ཡི་ཟེར་མས། ད་ཨ་ནི་མཇལ་བའི་གི་སྐབས་འདི་ལུ་ཏེ་ཁྲི་རབས་70པའི་ཐུགས་ལུ་ཝའི་ག་དེ་ན་སྐུ་འབག་ཆེན་པོ་འདི་ཐུགས་མ་མཉེས་པའི་གི་ཚུལ་ཅིག་བསྟན་ཏེ་ཨིན་པས། ཏེ་ང་གིས་བསྟན་པ་ལུ་ཏེ་ཕྱག་ཞུ་ཞབས་ཏོག་ཞུ་ཞུ་གི་ཁས་བླངས་ཕུལ་མི་འདི་ལུ་ག་ཅི་ལས་བརྟེན་ཏེ་ཐུགས་མ་མཉེས་པ་ཨིན་ན་ཟེར། ཏེ་ང་བསྟན་པ་ལུ་ཞབས་ཏོག་མི་ཞུ་ཟེར་མེན་སྨོ། ཡ་ད་འབདན་ནཱ་ལས་ཕར་ཏེ་ང་གིས་ག་དེ་དྲག་དྲག་ཏེ་བསྟན་པ་འདི་ལུ་ཕྱག་ཞུ་ཞབས་ཏོག་ཞུ་ནི་ཞུ་ནི་ཟེར་གི་ཏེ་དེ་སྦེ་ཐུགས་དམ་བཅའ་དྲག་པོ་ཅིག་བཞེས་ཁས་བླངས་ཕུལ་མི་འདི་ལུ་ཏེ་ག་ཅི་ལས་བརྟེན་ཏེ་ཏེ་ད་སྐུ་འབག་ཆེན་པོ་འདི་ཐུགས་མ་མཉེས་པ་ཨིན་ན་ཟེར་ཅིག་ཏེ་ཐུགས་ལུ་དེམ་ཅིག་ཤར་ཡི་ཟེར་མས་ལགས། དེ་ལས་སྦེ་ཡར་ཏེ་དབུ་རྩེ་ནང་ལུ་རང་བྱོན་ཁརྶ་པཱ་ཎི་གི་དྲུང་དུ་ལུ་བྱོན། ཏེ་ཧེ་མ་རང་བྱོན་ཁརྶ་པཱ་ཎི་དང་ཏེ་སྲས་འཇམ་དཔལ་རྡོ་རྗེ་གི་ཏེ་སྐུ་གདུང་འདི་ཡར་དབུ་རྩེ་ནང་བཞག་མས་པ་ལགས། ཏེ་ཡར་ལུ་བསྐྱལ་མི་འདི་ལུ་རྩེ་གཟིམ་དཔོན་ཟེར། ཏེ་ལ་ལུ་ཅིག་གིས་འབད་བ་ཅིན་རྩེ་གཟིམ་ཟེར་མེན་པར་སྲས་གཟིམ་དཔོན་ཟེར། ཧེ་མ་འབད་བ་ཅིན་སྲས་འཇམ་དཔལ་རྡོ་རྗེ་གི་སྐུ་གདུང་འདི་གི་སྐུ་མདུན་ལུ་ཡོད་མི་འདི་ལུ་དེ་ལས་ང་བཅས་ར་སྲས་གཟིམ་དཔོན་ཟེར། ཏེ་མར་དཔལ་འབྲུག་པ་རིན་པོ་ཆེ་ཡབ་ཁོ་རའི་གི་ཏེ་གཙོ་བོ་འདི་མ་འདི་མ་ཨིན་མས་པ། ཏེ་མ་གི་ཏེ་སྐུ་གདུང་མ་གི་འདི་གཙོ་བོ་འབད་ནི་འདི་མ་གི་འདི་ལུ་སྐུ་གདུང་འདི་ལུ་མ་ཆེན་ཟེར། ད་ཨ་ནི་གི་གཟིམ་དཔོན་འདི་ལུ་ཏེ་ད་མ་གཟིམ་ཟེར་མ་ཆེན་གཟིམ་དཔོན་ཟེར་དེ་སྦེ། ཏེ་ཡུདཔ་ཅིག་ལས་སྦེ་ཏེ་ལ་ལུ་ཅིག་གིས་དེ་སྦེ་མེན། ཏེ་སྲས་ཀྱི་ད་རང་བྱོན་ཁརྶ་པཱ་ཎི་མེན་པ་ཅིན་ཏེ་རང་བྱོན་ཁརྶ་པཱ་ཎི་གི་རྟེན་འདི་ཡར་དབུ་རྩེ་ནང་བཞག། ད་ཨ་ནཱ་ལུ་གཟིམ་དཔོན་འབད་ནི་འདི་གིས་རྩེ་གཟིམ་ཟེར་ཏེ་དེ་སྦེ་བཤད་དགོ་ཟེར། ད་བཤད་སྟངས་མ་འདྲཝ་གཉིས་འདུག་ལགས། ད་དེ་ཕར་ཡིག་ཆ་ཚད་ལྡན་ནང་ལུ་ག་དེ་སྦེ་ཡོད་ག་ང་བཅས་ཀྱིས་མི་ཤེས་པས། ད་ཨ་ནི་འབདཝ་ད་ལུ་དེ་ལས་ཡར་ཏེ་དབུ་རྩེ་ནང་ལུ་ཏེ་རང་བྱོན་ཁརྶ་པཱ་ཎི་གི་དེ་ལས་ཏེ་སྐུ་མདུན་ལུ་བྱོན། ཏེ་སྨོན་ལམ་བཏབ་ནི་སྦེ་ཏེ་བཏབ་ར་ཨ་ནཱ་ལུ་སྨོན་ལམ་གནང་དགོ་དོ་མས་པ། རང་བྱོན་ཁརྶ་པཱ་ཎི་འདི་ཏེ་ཡར་ཁ་ཙ་ཁ་ཉིནམ་གུ་ལས་མར་ཐོན་ཡི་པ་སྨོ། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐུ་ཡི་རྒྱལ་སྲིད་21ལས་ཏེ་སྤྱན་རས་གཟིགས་དབང་21བྱོན་མི་ནང་ལས་རྒྱལ་སྲིད་དང་པོ་དེ་ལས་བྱོན་མི་འདི་སྦོམ་ཤོས་དེ་ར་ཨ་ནི་མས་པ། ད་ཨ་ནི་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་བསྣམས་བྱོན་མི་འདི་ཨིན། ཏེ་ལོག་ཤུལ་ཤུལ་སྐུ་ཞབས་དོན་གྲུབ་ཀྱིས་ད་རུང་ཅིག་བསྣམས་བྱོན་ཏེ་གི་སྦེ་ཏེ་ད་ད་རེས་ཕར་ག་ཅི་ལོ་སྤུ་ན་ཁ་གི་ཏེ་ཀུན་ར་ནང་ཡོད་པའི་གི་དཔལ་འབྲུག་པ་རིན་པོ་ཆེ་གི་སྐུ་འདྲ་ནང་གི་ཏེ་ད་ཡེ་ཤེས་སེམས་དཔའ་སྦེ་བཙུགས་ཅི་ཟེར་གསུངས་དེས་པ་སྨོ་ཤིག་ལགས། ཨ་ནི་སྦེ་མས། ད་ཨ་ནི་སྦེ་འབདཝ་ད་ལུ་ཏེ་རང་བྱོན་ཁརྶ་པཱ་ཎི་གི་དྲུང་དུ་ལུ་སྨོན་ལམ་འདེབས་པར་འགྲོ་དགོས་བསམ་ནས་དེ་ལས་ཡར་དབུ་རྩེ་ནང་ལུ་བྱོན། རྟེན་སྒམ་ཞལ་ཕྱེ་བས་ཟེར། དེ་ལས་ཏེ་ཡར་གྱི་རྟེན་རང་བྱོན་ཁརྶ་པཱ་ཎི་གི་རྟེན་སྒམ་འདི་ཞལ་ཕྱེ་སྦེ་སྦེ་འབད་སྒང་ལས་ཏེ་ནང་རྟེན་སྐུ་ལ་ཤོར་བ་དེ་དུས་ཚོར་ཟེར། ད་ཨ་ནི་གུ་རྩེ་གཟིམ་དཔོན་འདི་ལུ་སྦེ་ཉག་ཁ་སྦེ་བཞུགས་ཡི་ལགས། ཏེ་དེ་བ་ལུ་ལུ་སྦེ་ཧ་ལམ་དགུང་ལོ་བགྲེས། ད་ཨ་ནི་སྦེ་འབད་སྦེ་ཏེ་ད་ཏེ་དེ་སྒང་ལས་ཡར་རང་བྱོན་ཁརྶ་པཱ་ཎི་གིས་ཏེ་མིན་ནུག་ཟེར་མས། ཏེ་ང་བཅས་འབྲུག་རྒྱལ་ཁབ་ནང་གི་ཡོད་ན་མེན་ན། ཏེ་ད་ཨ་ནི་མས་ལགས་ཅིག། ད་ཨ་ནི་འབདཝ་ད་ལུ་ཏེ་དེ་མ་ཐག་དེ་ལས་ཏེ་ཝའི་ད་འབདན་ཟེར་ཏེ་ད་ཕྲང་ཕྲང་ཏེ་དེ་སྒང་ནང་ང་ལྟ་བ་ཅིན་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་དྲག་ཤོས་སངས་རྒྱས་དབང་ཕྱུག་གཤགས་མི་འདི་སྦེ་བཞུགས་པའི་སྐབས་འོང་ནི་མས། ཏེ་དྲག་ཤོས་སངས་རྒྱས་དབང་ཕྱུག་ལུ་བརྒྱུད་དེ་གི་སྦེ་ཏེ་ད་མི་དབང་འབྲུག་རྒྱལ་བཞི་པ་ལུ་ཏེ་སྙན་འབུལ་ཞུ། ཏེ་ད་ཁྱོད་ཀྱིས་ཕར་ག་དེ་འབད་རུང་ཞུ། ད་ནཱ་ཨ་ནི་སྦེ་མིན་ནུག་ཟེརཝ་ད་ལུ་ཏེ་རུང་ཕྲང་ཕྲང་ཏེ་མི་དབང་འབྲུག་རྒྱལ་བཞི་པ་གི་ཞབས་ལས་ཏེ་བཀའ་ཁྲེལ་དགོངས་ཁྲེལ་ཟེར་མེན་པར་ཞིནམ་ད་ཏེ་ཕར་ལས་ཚུར་ཏེ་བཀའ་ལན་འདི་ག་དེ་སྦེ་གནང་ནུག་ཟེར་བ་ཅིན་ཁྱོད་སེམས་སྡུག་བྱེད་མི་དགོ་ཟེར། ད་རྗེ་མཁན་ལུ་ཞུ་ཤིག། ཐུགས་ཁྲལ་མ་མཛད་ཟེར། དེ་ཨིན་ཅི་མིན་ཅི་ཐོབ་ཚུགས་ཟེར། ཐོབ་མ་ཚུགས་པའི་གི་དཔེ་མི་སྲིད་ཟེར། ཏེ་ཕར་ལས་ཚུར་ཏེ་མི་དབང་འབྲུག་རྒྱལ་བཞི་པ་གིས་བཀའ་ཨ་ནི་སྦེ་གནང་ནུག་ཟེར་མས་ལགས། ཅེས་སྙན་པའི་གསུང་གིས་དབུགས་དབྱུང་མཛད་ཅིང་ཟེར། དེ་ལས་ཁྲིམས་སྲུང་དགའ་བདེར་དེ་ཉིད་བསྩལ་རྒྱུའི་བཀའ་བཀོད་ཁྱབ་པར་མཛད་ཟེར། ད་དེ་ལས་ཏེ་ནཱ་རྫོང་ནང་རྣམ་གསུམ་བཅུག་ཐབས་ཅིག་པ་ལགས། ད་ཨ་ནི་གུ་ཏེ་ཕར་མི་དོན་དག་མེད་ཉེས་པ་མེད་ག་ཡི་ཏེ་ད་རུང་དོགས་པ་གིས་འབད་སྒང་ལས་སྨོ་ལགས། དེ་ལས་ཏེ་ཁྲིམས་སྲུང་གི་དོ་དམ་གྱི་འོག་ལུ་བཙུགས་ཞིབ་དཔྱད་འབད། ཏེ་ཨརཝ་རྐུ་མི་འདི་ཕྱི་ཁར་བཞག། ད་ཨ་ནི་སྦེ་འབད་འབད་འབད། ཏེ་དེ་དུས་རང་ལ་བསམ་བློ་གཞན་མ་བྱུང་ཟེར་མས། ད་ཨ་ནི་གི་སྐབས་ལུ་ཏེ་ཐུགས་བཞེད་གཞན་ག་ནི་གནང་ནི་མིན་ནུག་ཟེར་མས། ཝའི་ད་ང་བཅས་འདི་ཏེ་མ་རིག་པའི་གི་སེམས་ཅན་ཨིན་མས། ཀུན་མཁྱེན་རིན་པོ་ཆེ་གི་མགོན་མེད་ཀྱི་ལྷ་མང་ནང་ལུ་ཨ་ནི་སྦེ་ཡོད་པ་ལགས། ད་ཨ་ནི་བཟུམ་སྦེ་ཏེ་ང་བཅས་འདི་ཏེ་ད་ག་ཅི་ལོ། ད་ཀུན་མཁྱེན་རིན་པོ་ཆེ་འདི་ཕར་བཞག་ལགས། ད་ད་ལྟོ་ནཱ་ཨ་ནི་ག་ཅི་ལོ། ད་ང་བཅས་འདི་ཏེ་མ་རིག་པའི་གི་སེམས་ཅན་ཨིན་པས། ཏེ་ང་བཅས་ཀྱིས་མི་ཤེས། མངོན་ཤེས་ནི་མེད་ཟེར། ཏེ་ད་ཆོས་སྐྱོང་སྲུང་མ་ཡེ་ཤེས་ཀྱི་སྤྱན་དང་ལྡན་པ་ཟེར་མི་ལྟ་བུ་ན་བུ་ར་ད་ང་བཅས་ཀྱིས་གསོལ་མཆོད་ཕུལ། ཁོང་ནཱ་བཀའ་ཡི་སྲུང་མ་སྦེ་བསྐོས་འབད་མི་འདི་ཚུ་དོན་གཅོད་ར་ཨ་ནི་འདི་ཚུ་བདག་འཛིན་འབད་ནི་གི་དོན་དག་ལས་ཨིན་ཟེར། ཆོས་སྐྱོང་སྲུང་མ་ཡེ་ཤེས་ཀྱི་སྤྱན་དང་ལྡན་པ་དེ་ཚུ་གིས་ཨ་ནེམ་ཅིག་མ་གཟིགས་པར་ཝའི་ཁོང་གིས་གྲོགས་དང་འཕྲིན་ལས་མཛད་ཟེར་མི་འདི་དགོད་བྲ་ཨིན་པས་ཟེར། ཨ་ནེམ་ཅིག་ར་མ་མཛད་པས་སྨ་རེ་ཟེར་ཐུགས་ཕམ་སྟེ་གི་སྦེ་ཨང་སྙམ་ནས་དེ་ལས་ཡིད་གཏིང་ནས་ཕམ་པ་ཞིག་བྱུང་ཞིང་ཟེར་མས། དེ་ལས་ཏེ་ཐུགས་ཀྱི་གཏིང་ནས་ར་ཏེ་ཆོས་སྐྱོང་ཚུ་བལྟ་སྟེ་གི་ཏེ་ང་བཅས་འབད་བ་ཅིན་ཏེ་ད་སེམས་ཁེངས་ཏེ་གི་སྨོ། ཏེ་ཁོང་གིས་ཨ་ནེམ་ཅིག་ར་མ་འབད་ཟེར། དེ་ལས་ཏེ་ངག་ནས་ཀྱང་དེ་ལྟར་ཤོར་ཡི་ཟེར། ཏེ་ཝའི་ཞལ་ལས་ཝ་ད་ང་བཅས་འདི་ཏེ་ང་བཅས་ཀྱིས་ག་དེ་སྦེ་འོང་ནི། ཏེ་ང་བཅས་མངོན་ཤེས་མིན་ནུག་ཟེར། ད་ཨ་ནཱ་ལུ་ཏེ་ད་ཡེ་ཤེས་མགོན་པོ་ལོ། ལས་མགོན་བྱ་རོག་གདོང་ཅན་ལོ། མ་གཅིག་དཔལ་ལྡན་ལྷ་མོ་ལོ། ནཱ་ལས་མར་ཏེ་ང་བཅས་ར་ཏེ་དྲང་སྲོང་ཁྱབ་འཇུག་ཆེན་པོ་རཱ་ཧུ་ལ་ལོ། ཏེ་ད་ཨ་ནི་འདི་ཚུ་ལེ་ཤ་འདུག་སྨོ་ལགས། ད་ཨ་ནི་འདི་ཚུ་གིས་ཅིག་ག་ནི་མ་འབད་ཟེར། དེ་ལས་ཏེ་ཞལ་ལས་ཨ་ནི་སྦེ་ཏེ་ཤོརཝ་ད་ལུ་ཏེ་དེ་ཁ་ནང་སྒྲ་སློབ་སློབ་དཔོན་ཀུན་ལེགས་རྒྱལ་མཚན་ཞིང་གཤེགས་ཨིན་མས། ཏེ་ཁོ་གིས་ཞུཝ་མས་ཟེར་མས། སེམས་ཅན་གྱི་ལས་སྣང་ལུ་སངས་རྒྱས་ཉིད་ཀྱི་ཞབས་ལ་སེང་ལྡེང་གི་ཚལ་ཟུག་པ་ལྟ་བུ་ཡིན་ཟེར། ང་བཅས་ར་སེམས་ཅན་གྱི་ལས་ལས་བརྟེན་ཏེ་ཨིན། ཏེ་དེ་སྦེ་མཐའ་གཅིག་ཏུ་ཏེ་ཆོས་སྐྱོང་གིས་ཟེར་ག་དེ་སྦེ་དེ་སྦེ་མི་འོང་ཟེར། ཏེ་ད་ཡ་ཨ་ཙི་ཅིག་ཐུགས་ཀྱི་ཐུགས་ཚོར་བཟུམ་ཅིག་ཞུ་ཞུཝ་འོང་ནི་མས་ལགས། ད་ཨ་ནི་གི་སྐབས་ལུ་ཏེ་ད་སློབ་དཔོན་འབུམ་སྡེ་སློབ་དཔོན་སློབ་དཔོན་ཟླ་བ་རྒྱལ་མཚན་ལགས། ད་ཁོང་ཡང་ཏེ་ད་རུང་ང་བཅས་ར་གི་ཏེ་ད་གྲུབ་ཐོབ་སྦེ་བརྩི་རུང་ཡང་བཏུབ་ལགས། ཏེ་ད་གནམ་མེད་ས་མེད་ཀྱི་ཏེ་ད་ཧེ་མ་ལས་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་ཞབས་ས་ལས་སྦེ་དྲུང་པ་བླ་མ་བསོད་ནམས་བཟང་པོ་གི་ཞབས་ས་ལས་སྦེ་ཏེ་ཕྱག་ཆེན་ཆོས་དྲུག་འདི་ཚུ་གནམ་མེད་ས་མེད་ཀྱི་ཏེ་ཉམས་ལེན་ལེགས་ཤོམ་སྦེ་གནང་། ཏེ་སྒྲུབ་པའི་རྒྱལ་མཚན་བཙུགས་ཏེ་བཞུགས། དེ་བཟུམ་སྦེ་ང་བཅས་ར་བསྐྱེད་རིམ་ལུ་ཏེ་བརྟན་པ་ཐོབ་ཟེར་སླབ་རུང་བཏུབ་པས། ཏེ་སེམས་ཅན་གྱི་དོན་དག་ལུ་ཏེ་ནདཔ་བཅོ་དགོ་རུང་འདྲེ་གདུག་པ་ཅན་འདི་ཚུ་གིས་གནོད་དེ་གི་འབད་ས་ཅིག་རུང་ཏེ་སློབ་དཔོན་ལས་ཞལ་སྔ་ཅིག་ཞུ། བཀའ་བསྒོ་ཅིག་ཞུ་ཞུ་བ་ཅིན་ཕྲང་ཕྲང་ར་དྲག་སྟེ་གི་སྦེ་ཏེ་ད་ཐུན་མོང་མ་ཡིན་པའི་གི་སྐྱེས་བུ་ཁྱད་དུ་འཕགས་པ་ཅིག་ཨིན་ཟེར་ཞུ་ནི། ད་ཨ་ནི་ཏེ་སྒྲུབ་སློབ་སློབ་དཔོན་ཟླ་བ་རྒྱལ་མཚན་ཏེ་ཡར་བྱོན་ཏེ་ཟེར་ཡར་སྐྱབས་རྗེ་གི་ཞབས་ས་ལུ་འོང་དེས་ཟེར་མས་ལགས། ཡར་འོངམ་ད་ལུ་ཏེ་ཁོང་གིས་ཞུཝ་མས་ཟེར། ཝའི་ད་རིས་ཁོ་རེ་རྗེ་རིན་པོ་ཆེ་ལུ་སྤྱན་གསུམ་ཡོདཔ་བཟུམ་སྦེ་མཇལ་ཡི་སྨ་རེ་ཟེར། ཏེ་དྲག་པོའི་སྐུ་རུ་བཞེངས་ཏེ་ཐུགས་དམ་སྦེ་བཞུགས་བཞུགསཔ་འདྲས་འོང་། ཏེ་རུང་ཁོང་གིས་གཟིགས་གཟིགསཔ་འོང་མས་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་སྐྱབས་རྗེ་གིས་གསུངས་ཡི་ཟེར་མས་ལགས། ཁྲི་རབས་70པ་གིས་སློབ་དཔོན་ཟླ་བ་རྒྱལ་མཚན་ལུ། ང་ལུ་སྤྱན་གསུམ་ག་དེ་སྦེ་འོང་ནི་སྦེ་མི་ནང་ཙིགཔ་ཟ་སྡོད་པས་ཟེར། ཏེ་ཐུགས་ཏེ་དེ་གུ་ལས་ཏེ་ཕར་ཡོད་ན་མེད་ན་དེ་འབད་ད་དེ། དེ་ལས་སློབ་ལྷན་རྒྱས་དང་གསུང་གྲོས་ཐོག་དེ་ལས་ད་ང་བཅས་ཁ་ཐུག་ལས་ད་སྒྲུབ་ནི་འདི་སྐུ་རིམ་ཨིན་པས་ཟེར། ད་ཨ་ནི་གི་སྐབས་ལུ་ཏེ་མར་མགོན་ཁང་ནང་བྱོན། མགོན་ཁང་ནང་ལུ་ཡང་ཏེ་བསྐང་མཆོད་འདི་ཚུ་བཏང་མི་དགོ་ཟེར་བཀའ་གནང་། ཡར་རྟ་ལོག་ལུ་བྱོན། རྟ་ལོག་ལུ་ཡང་གསོལ་ཁ་ཕུལ་མི་དགོ་ཟེར། ཁོང་འབད་དགོ་པའི་ལཱ་འདི་མེད་པས་ཟེར། ད་ཁོང་ལུ་གསོལ་ཁ་ཕུལ་ཏེ་དོན་དག་མིན་ནུག་ཟེར། ཏེ་ཨ་ནི་གུ་སྐྱབས་རྗེ་གནམ་མེད་ས་མེད་ཐུགས་ད་གཙིགས་ཏེ་གི་སྦེ་ཨ་ནི་སྦེ་མཛད་ནུག་པ་ལགས། དེ་ལས་སློབ་དཔོན་ལྷན་རྒྱས་དང་གཅིག་ཁར་གསུང་གྲོས་ཀྱི་ཐོག་ལུ་དེ་ལས་ཏེ་ད་མ་ཎི་དུང་སྒྲུབ་བཙུགས་ནི། དེ་བཟུམ་སྦེ་ཏེ་གྲྭ་ཚང་དམངས་ཁ་ལས་ར་ཏེ་དམངས་ཀྱི་ཕྱག་དངུལ་གྱི་ནང་ལས་ཏེ་དངུལ་ཀྲམ་ས་ཡ་4་དེ་ཅིག་དེ་ལས་ཏེ་ཨ་ནི་སྦེ་འབད་དེ་སྐུ་རིམ་སྒྲུབ་ནི་ལུ་གཙོ་བོ་བཏོན་ཡི་ཟེར་མས་ལགས། ཏེ་ད་ཨ་ནི་སྦེ་འབད་དེ་སྐུ་རིམ་ཕྱག་བྱས་བཀྲམ། དེ་ལས་ཏེ་མར་ལྷོ་མཚམས་ཀྱི་སྐབས་སུ་ལུ་ཡང་དེ་ཁ་ལས་ཏེ་མར་ལས་ཡར་ལྷོ་མཚམས་ཀྱི་ངོ་ལོག་གི་བྱེའུ་ཅིག། དེ་བཟུམ་སྦེ་དབྱིབས་མ་ཕར་ཤར་ཕྱོགས་ཀྱི་ཁ་ཐུག་ལས་ཡང་ང་བཅས་ར་ངང་ལམ་གྱི་ཕར་ལས་ཡར་ཏེ་ད་དབྱིབས་མ་ཡོདཔ་སྨོ་ལགས། ད་ཨ་ནི་འདི་ཚུ་གི་ཟིང་འཁྲུག་གི་འདི་ཚུ་ཡང་ཐོན་ཚར་ཚར་སྦེ་ད་ཨ་ནི་སྦེ་ཡོད་ཡོད་ཟེར་མས། ཏེ་ད་ནང་འཁོད་ནང་བལྟ་བ་ཅིན་འདི་ནི་ཏེ་རང་གི་རྒྱལ་ཁབ་ནང་གི་ཡོད་ན་མེད་ན་ཡིད་བཞིན་གྱི་ནོར་བུ་ད་རང་བྱུང་ཁརྶ་པ་ཎི་འདི་ཏེ་ད་ཨརཝ་རྐུ་མི་ག་ཨིན་ན་འདི་མ་ཤེས། དེ་ལས་ཏེ་མི་མང་ཤོས་ཅིག་གིས་ཏེ་དགེ་འདུན་པ་ལུ་ཏེ་བླམ་ཆོསཔ་ལུ་སྐུར་པ་བཏབ། གྲྭ་ཚང་ནང་སྡོད་མི་ཚུ་ཁ་བྱང་ཟེར། ཨ་ནི་སྦེ་ཟེར་ད་རྟེན་རྩ་ཆེན་མ་ཧེ་མ་ནི་བཟུམ་ཏེ་བྱང་ད་ནུག་ཟེར། ཚ་ཁ་མ་ཚུད་པས་ཟེར། དེ་ལས་ཏེ་ཨ་ནི་སྦེ་ཏེ་འབད་དེ་ཕྱི་ཁ་ལས་ཀྱི་ནང་འཁོད་ནང་ལས་ནང་འཁོད་ནང་ལས་འབད་ཞིནམ་ལས་ཏེ་དྲང་སྲོང་གཟའ་ཡི་ཆོ་ག་བསྟན་པའི་སྲོག་རྩ་གཅོད་པའི་སྤུ་གྲི། དམ་ཅན་ཐུགས་དམ་གནད་བསྐུལ་ཟེར་མི་འདི་ད་ཨ་ནི་གོ་ཏེ་བརྩམས་བརྩམསམ་ཨིན་ཟེར་མས་ལགས། དྲང་སྲོང་གཟའ་ཡི་ཆོ་ག་བསྟན་དགྲའི་སྲོག་རྩ་གཅོད་པའི་སྤུ་གྲི་དང་ཟེར། དེ་གཟའ་ཡི་ཆོ་ག་མས། དེ་བཟུམ་སྦེ་དམ་ཅན་ཐུགས་དམ་གནད་བསྐུལ་དྲང་སྲོང་དམོད་པའི་ཐོག་མདའ་ཟེར་མི་དེ་ད་ཨ་ནི་གི་སྐབས་ལུ་གསར་རྩོམ་མཛད། ཏེ་ཨ་ནཱ་ལུ་ག་དེ་སྦེ་ཡོད་ཟེར་བ་ཅིན་ཏེ་དཀོན་མཆོག་རིན་ཆེན་གསུམ་གྱི་བྱིན་རླབས་ཀྱིས། རང་ཉིད་བདེ་སྐྱིད་དཔལ་ལ་སྤྱོད་རྣམས་ཀྱང་། བསྟན་འཛིན་སྐྱེས་བུར་བརྙས་ཤིང་སྨད་སྤྱོད་པ། དེ་དག་ཤ་ཁྲག་དམར་གྱི་གཏོར་མ་འབུལ་ཟེར་བ་ཏེ་ད་ག་ར་འབད་ས་ཅི་རུང་ཏེ་མི་སྟབས་བདེ་ཏོག་ཏོ་རྒྱུ་ཕྱུག་པོ་སྦེ་རང་དགའ་སྐྱིད་དང་ལྡན་མི་སྦེ་དཀོན་མཆོག་རིན་ཆེན་གསུམ་གྱི་ཐུགས་རྗེ་བྱིན་རླབས་ཀྱིས་ཨིན་ཟེར། ཨ་ནི་དཀོན་མཆོག་རིན་ཆེན་གསུམ་ཟེར་བ་ལུ་ཏེ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཨིན་པས། ད་ཨ་ནི་ཐུགས་རྗེ་བྱིན་རླབས་ཀྱིས་རང་ཉིད་བདེ་སྐྱིད་དཔལ་ལུ་ལོངས་སྤྱོད་དེ་འབད་དེ་འབད་ས་ཅི་རུང་ད་རུང་ཏེ་ད་དཀོན་མཆོག་གསུམ་གྱི་སྐུ་དང་གྲིབ་མ་ལས་བརྟེན་ཏེ་བདེ་སྐྱིད་ཀྱི་དཔལ་ལུ་ལོངས་སྤྱོད་པ་ཨིནམ་ཧ་མ་གོ་བར་ཏེ་དཀོན་མཆོག་གསུམ་གྱི་ནང་ལས་དགེ་འདུན་གྱི་སྡེ་ལུ་སྐུར་པ་བཏབ་སྟེ་གི་སྦེ་བསྟན་འཛིན་སྐྱེས་བུར་བརྙས་ཤིང་སྨད་སྤྱོད་པ་ཟེར། ད་ཨ་ནི་གི་སྐབས་ལུ་རྗེ་མཁན་ལུ་ཏེ་ཁྲི་རབས་70པ་ལུ་ཏེ་ད་རྒྱབ་ཁ་ལས་ཏེ་ད་ང་བཅས་ར་ང་ བཅས་འབད་བ་ཅིན་ཏེ་ད་དམོད་པ་རྐྱབ་མི་ཏེ་ལེ་ཤ་ཐོན་ཐོནམ་འོང་ནི་མས་ལགས། བསྟན་འཛིན་གྱིས་ད་ཁོ་ཁྲི་ཐོག་ལུ་བྱོན་ལོང་མེདཔ་ཟེར་ཏེ་ཨ་ནེ་སྦེ་ཟེར་ཏེ་རྗེ་མཁན་ཁྲི་རབས་69ཚུན་ཚོད་ནང་འཁོད་ལུ་ཏེ་ད་རང་བྱུང་ཁརྶ་པཱ་ཎི་བྱང་མི་ཚུ་ག་ཏེ་ཡོདཔ་ཟེར། ཏེ་ད་རེས་ད་ལྟ་ཤིག་ད་ཁོ་ཁྲི་ཐོག་གུ་བྱོན་ད་ཨ་ནི་བཟུམ་ཟེར་ཏེ་ང་བཅས་མི་གིས་ཨ་ནི་བཟུམ་སླབ་ནི་ཡོད་པ་ཅིན་དགའ་བ། ཏེ་ད་སླབ་ནི་འདི་ཏེ་དགའ་ཤོས་ར་ཏེ་རྫོང་ནང་གྲྭ་ཚང་ནང་གི་བླམ་མཁྱེན་མི་ཁྲི་ཐོག་གུ་བྱོན་མི་འདི་གུ་ཨིན། ཉི་ཟེར་སྤྲུལ་སྐུ་གིས་གསུངས་དོ་བཟུམ་སྦེ་ནམ་མཁའ་ལས་མར་ཆརཔ་རྐྱབ་མ་བཏུབ་རུང་ཡང་བླམ་མཁྱེན། ཉིམ་ཤར་རུང་ཡང་བླམ་མཁྱེན། རྫོང་ནང་ལུ་རང་བྱུང་ཁརྶ་པཱ་ཎི་རོགས་ཀྱིས་ཨརཝ་བརྐུ་འབག་ཅི་རུང་ཡང་ཁ་བླམ་མཁྱེན་གུ་བཏང་། ད་ཨ་ནི་སྦེ་འབདཝ་ད་ལུ་ཏེ་བསྟན་འཛིན་སྐྱེས་བུ་མཉེས་གཤིན་དམོད་བཅོལ་བ། དེ་དག་ཤ་ཁྲག་དམར་གྱི་གཏོར་མ་འབུལ་ཟེར་ཨ་ནི་ཚུ་ཡང་བཞེས་དགོ་པས་ཟེར། ལས་ཀྱི་རྣམ་པར་སྨིན་པའི་ཇུས་ཉེས་ཀྱང་། ཆོས་བཞིན་སྤྱོད་ལ་ངན་ཁག་དགེ་བ་ཡིས། དྲང་འགྲོ་གདུག་པའི་ལྕེ་ཡི་ཚུལ་འཛིན་པ། དེ་དག་སྙིང་ཁྲག་དཔའ་བོའི་སྐྱེམས་སུ་འབུལ་ཟེར་མི་འདི་འདུག་ཟེར་ཟེར་མས་ལགས། ད་ཨ་ནི་འབདཝ་ད་ལུ་ཏེ་མ་པ་དེ་ཚུ་ཆ་མཉམ་ར་ཏེ་ང་བཅས་ལས་ཀྱི་རྣམ་པར་སྨིན་པ་ད་ཨརཝ་བརྐུ་མི་འདི་ཏེ་ཁོ་ར་ལས་ངན་ཅིག་གིས་སྦེ་སྨོ། ཏེ་ཚེ་སྔོན་མ་ལས་ངན་ཟེར་ད་རེས་ལས་ངན་པ་ཨ་ནི་བཟུམ་ཅིག་བསགས་པའི་གི་ཏེ་རྣམ་སྨིན་ལས་བརྟེན་ཏེ་ཏེ་ད་ད་རེས་ཨ་ནི་བཟུམ་ཅིག་གི་ཏེ་གྲལ་ཁར་ཚུད། ཏེ་ད་དེ་ཨརཝ་བརྐུ་མི་གིས་བརྐུ། ད་དེ་དགེ་འདུན་དང་གྲྭ་ཚང་ནང་བཞུགས་མི་བླམ་མཁྱེནམ་དང་སློབ་དཔོན་བཞི་འདི་ཚུ་གིས་ཏེ་རང་བྱུང་ཁརྶ་པཱ་ཎི་ཨརཝ་བརྐུ་ཟེར་ག་ལུ་ཡང་མ་གསུངས། ཏེ་ཨིན་རུང་ཆོས་བཞིན་སྤྱོད་ལ་ངན་ཁག་དགེ་བ་ཡིས་ཟེར་ད་བརྐུ་ནི་འདི་གཞན་གྱིས་བརྐུ་བ། ཏེ་ཨིན་མས། དེ་ལས་ཏེ་སེམས་ཅན་ང་བཅས་ར་སེམས་ཅན་སྤྱི་གི་ལས་ངན་རྣམ་སྨིན་ཨིན་ས་ཅི་རུང་འདྲ། ཏེ་བརྐུ་མི་འདི་ལུ་མ་སླབ་པར་ཞིནམ་ད་ད་ཨ་ནི་བླམ་ཆོསཔ་གུ་ཁ་བཀལ། ཏེ་ཁོང་ཆ་ཁྱབ་སྦེ་འབད་བཞག་སྟེ་ས་གནས་འབདཝ་ད་ལུ་དྲང་འགྲོ་གདུག་པའི་ལྕེ་ཡི་ཚུལ་འཛིན་པ་ཟེར། དྲང་འགྲོ་ཟེར་བ་ཅིན་སྦུལ་ལུ་སླབ་ཨིན་ལགས། སྦུལ་འདི་ཕོཝ་དང་བྱང་ཁོག་མར་ས་ཁར་བཀལ་འགྱོ་དགོ་ནི་འདི་གིས་ཏེ་སྦུལ་ལུ་དྲང་འགྲོ་ཟེར་སླབ་འོང་པ་ལགས། ད་ཨ་ནི་ད་མ་པ་དཔེ་ཆ་ལྟ་མི་ཚུ་གིས་ཏེ་ཧ་གོ། ད་ཨ་ནི་ཏེ་སྦུལ་གྱི་ཏེ་ཅོག་ར་འཐདཔ་སྦེ་གསུངས་མས། ལྕེ་ཡི་ཚུལ་འཛིན་པ་ཟེར་ལྕེ་གཉིས་སྦེ། སྦུལ་འདི་ཁ་ལས་ལྕེ་གཉིས་ཐོན་ཡོད་པ་དེ་ལགས། ལྕེ་མགུ་ཏོ་གཉིས་སྦེ། ཏེ་ད་དེ་སྙིང་ཁྲག་དཔའ་བོའི་སྐྱེམས་སུ་འབུལ་ཟེར། ཏེ་ལྕེ་གཉིས་ཟེར་བ་ཅིན་གདོང་ཁ་ལུ་གཅིག་རྒྱབ་ཁ་ལུ་གཅིག་འབད་མི་འདི་སྦེ་སྨོ་ལགས། གདོང་ཁ་ལུ་ད་དེ་ཏེ་སྟབས་བདེཝ་མ་བདེཝ་ད་ཨ་ཙི་རེ་ག་དེ་སྦེ་ཐོན་འོང་ལགས་ཟེར། རྒྱབ་ཁ་འབད་བ་ཅིན་ཨ་ནི་ཏེ་ཁོང་ཆ་ཁྱབ་ཏེ་ཨ་ནི་སྦེ་མ་ཏེ་སྨོ་ཤིག་ཟེར། ཐུགས་དྲན་མི་བདེ་མ་ཏེ་ཁོང་རའི་གི་ཏེ་ཁོ་ཤེས་བྱམས་ནི་ར་མནོ་བསམ་བཏང་། གྲྭ་ཚང་ནང་གཟིགས་ར་མ་གཟིགས་པར་བཞག་བཞགཔ་སྦེ་བལྟ་ཡི་མས་ཟེར། ད་ཨ་ནི་བཟུམ་སྦེ་ཏེ་རང་གཞན་ཕྱོགས་སུ་མ་ལྷུང་བ། ཁ་ཞེ་ངོ་ལྐོག་མེད་པའི་དམ་ཚིག། ད་རུང་ནཱ་ལས་མར་ཚིག་ལེ་ཤ་ཡོད་གསུངས་མས། ང་ལུ་རྒྱབ་སྐྱོར་འབད་དགོ། གཞན་ལུ་ཏེ་ད་ཚར་གཅོད་དགོ་ཟེར་མེན་པར་ཞིནམ་ད་བསྟན་དང་འགྲོ་བའི་དོན་ཆེན་མི་འགྱུར་ན། བདག་འདྲ་བསྟན་འཛིན་གཙོ་བོ་ཁས་འཆེ་ཞིག་ཟེར་མས་པ། མཐོན་པོའི་ཁྲི་ལ་འགྱིང་བའང་གྱི་ནར་ཟེར། གློ་བུར་ཚེ་ཡི་དུས་མཐའ་ལྟུང་ལ་ལ་འུར་ལྟུང་ཟེར། ད་ང་ར་བཟུམ་ཅིག་ར་འབད་དེ་འབད་ས་ཅི་རུང་ད་ཆོས་སྐྱོང་ལུ་ཞུཝ་མས། བསྟན་དང་འགྲོ་བའི་དོན་ཆེན་མ་འགྱུར། བསྟན་དང་འགྲོ་བའི་དོན་འབད་མ་ཚུགས་པ་ཅིན་ང་བཟུམ་བསྟན་འཛིན་གྱི་སྐྱེས་བུ་གི་ནང་ལས་གཙོ་བོ་ཨིན་ཟེར། རྗེ་མཁན་ཁྲི་རབས་70པ་ཨིན་ཟེར། ཨ་ནི་སྦེ་ཨིན་ཟེར་ཁས་ལེན་སྡོད་མི་འདི་མཐོན་པོའི་ཁྲི་ལ་འགྱིང་བའང་གྱི་ནར་ཟེར་ཟེར་ཡང་ཁྲི་སྦོམ་གུ་བླམ་མཁྱེན་མི་ཁྲི་གུ་འཛུལ་མི་འདི་ཏེ་ག་ཨིན་ཟེར་བ་ཅིན་མིན་ནུག་གསུངས་མས། དོན་དག་མིན་ནུག་ཟེར་ཨིན་མས། མགུ་སྐོར་སྦེ་ལཱ་འབད་མ་ཚུགས། ཏེ་མཐུ་སྟོབས་ནུས་པ་མེད་པའི་གི་རྟགས་ཨིན་པས་ཟེར་ང་ལུ། མཐོན་པོའི་ཁྲི་ལ་འགྱིང་བའང་གྱི་ནར་ཟེར་ཟེར། ད་ང་བཟུམ་མི་གི་མི་ཏེ་གོ་མ་ཆོད། ཏེ་བླམ་མཁྱེན་མི་གི་ཁྲི་གུ་ཏེ་བསྟན་འཛིན་གྱི་སྐྱེས་བུ་གི་གཙོ་བོ་ཨིན་ཟེར་ཞབས་ལས་འདི་ང་གིས་ཚ་ཁ་མ་ཚུད་པས་ཟེར་བ་ཅིན་ངེ་གི་ཤ་ཁྲག་གསོལ་ཁྱེད་ར་བཞེས་གསུངས་མས། ངེའི་ཚེ་མཐའ་ལྟུངམ་ད་ཟེར། གློ་བུར་ཚེ་ཡི་དུས་མཐའ་ལ་འུར་ལྟུང་ཟེར། ད་ལྟ་ཉིད་དུ་ར་ཁྱེད་ཀྱི་ཞལ་ལུ་བཞེས་ཏེ་གི་སྦེ་སྙིང་ཁྲག་དམར་པོ་འདི་ཡར་བཞེས་སྦེ་ང་འཇིག་རྟེན་ཕྱི་མའི་གི་ལམ་དུ་བཏང་ད་ཟེར་འགྱོ་འགྱོཝ་མས་པ་ལགས། ཞེས་སྨྲས་པ། དེ་ནས་ལྷ་སྲུང་གི་བྱིན་མཐུས་ཟེར། ད་ང་བལྟ་བ་ཅིན་ནཱ་ལས་མར་ཧ་ལམ་ཅིག་འདུག་པ་ཡ། ད་རིང་ཐུང་འདི། ད་ཨ་ནི་འདི་ཨ་ཙི་མར་མཇུག་བསྡུ་དགོ་པས། ད་ཨ་ནི་ལས་ཏེ་ད་ནཱ་ལས་མར་ཏེ་ང་བཅས་ར་ད་ཨ་ནི་འཕྲིན་བཅོལ་འདི་ཚུ་གནང་། སྐུ་རིམ་འདི་ཚུ་མ་བཏུབ་བཏུབ་སྦེ་སྒྲུབ། ཏེ་རོགས་གཞུང་གི་ཁ་ཐུག་ལས་ཏེ་ཁྲིམས་སྲུང་འགག་པ་འདི་ཚུ་གིས་ཏེ་ཞིབ་དཔྱད་མཐིལ་ཕྱིན་པ་སྦེ་ཏེ་རྐྱབ་ཡར་རྐྱབ། ད་དེའི་སྐབས་ཀྱི་ལོ་རྒྱུས་ལེ་ཤ་ཡོད་ལགས། ཟུར་ཁ་ལས་ད་དེ་ཚུ་བཞག་གེ། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ནས་ལྷ་སྲུང་གི་བྱིན་མཐུ་ལས་བརྟེན་ཏེ་གི་སྦེ་ཏེ་སྤྱི་ལོ་2000ལུ་མས། 2000། རང་ལུགས་འབད་བ་ཅིན་གནམ་ལོ་ལྕགས་འབྲུག་ཟླཝ་10པའི་གི་ཚེས་7། རེས་གཟའ་ཟླཝ། ཉིནམ་འབད་བ་ཅིན་ཉིནམ་སྟག་གི་དུས་པ། ད་དུས་ཚོད་ག་ཡི་ཏེ་དེ་ནང་ལུ་སྔ་དྲོ་ཉི་དྲོས་ཙམ་ལུ་ཟེར་མས། ཏེ་དྲོ་པ་ཆུ་ཚོད་8དེ་ཅིག་ཁར་དེ་ལས་ཏེ་འདུ་ཁང་གི་སྒོ་འགྲམ་མར་སྒོ་ཁ་ལུ་ཏེ་ཆོས་ཁྲིམས་སྐུ་དྲུང་ཤར་དང་ཏེ་མགོན་པོའི་གི་རྐང་འཇོམས་གཉིས་ཀྱིས་དར་དམར་གྱི་ཕུར་བཞགཔ་ཅིག་མཐོང་ནུག་གསུངས་མས། ད་ཨ་ནི་མཐོང་ཞིནམ་ལས་ཁོང་གཉིས་ཀྱིས་ཁ་ཕྱེ་བ་ཡང་མ་བཏུབ། འཐུ་བ་ཡང་མ་བཏུབ་པར་དེ་ལས་ཏེ་ཕྲང་ཕྲང་འཐུ་སྟེ་གི་སྦེ་ཁོང་གཉིས་འཛོམས་འཐུ་སྟེ་གི་སྦེ་ཏེ་ཡར་སློབ་དཔོན་སྒྲ་སློབ་ཀུན་ལེགས་རྒྱལ་མཚན་འོང་ནི་མས་ལགས། ཏེ་ཁོང་གི་ཕྱག་ལུ་ཕུལ། ཏེ་ཁོང་གིས་ཀྱང་ཁ་མ་ཕྱེ་བར་ཟེར། ཏེ་སློབ་དཔོན་ཀུན་ལེགས་རྒྱལ་མཚན་གྱིས་ཏེ་ཁ་མ་ཕྱེ་བར་ཏེ་ཕྲང་ཕྲང་ཏེ་རིང་སྟབས་སུ་ཏེ་དེའི་ཤུལ་ལས་ཡར་ཏེ་ ཁྲི་རབས་70པའི་གི་ཞབས་ས་ལུ་འབག་འོང་དེས་གསུངམ་མས། ད་ཨ་ནི་དར་དམར་པ་ཕུར་བུ་འདི་ཁ་ཕྱེ་སྟེ་ལྟ་བའི་སྒང་ལས་ཏེ་ནང་ལུ་ནང་རྟེན་ཡིད་བཞིན་ནོར་བུ་འདི་ཏེ་རང་བྱུང་ཁརྶ་པ་ཎི་འདི་སྐྱོན་ག་ནི་མེད་པར་ཏེ་བཞུགས་ནུག་ཟེར་མས། བཞུགས་པ་མཇལ། རང་བཞིན་ཚང་མའི་དོན་འགྲུབ་ཅིང་བློ་བདེ་ཡི་དགའ་སྤྲོ་ཤར། དགའ་སྤྲོ་གི་ཉི་མ་ཤར་ཡི་ཟེར་མས། ཨ་ནཱ་ལས་ད་ཨ་ནཱ་ལས་ད་ང་ཆོས་རྒྱལ་ཆེན་པོ་གིས་ཏེ་འབྲུག་རྒྱལ་བཞི་པ་གི་གསུང་འདི་བདེན་མས་ཟེར་མས་རོ། འབྲུག་རྒྱལ་བཞི་པ་གིས་ཚ་གྱང་མ་གནང་ཐུགས་ཚ་གྱང་མ་བཞེས་ཤིག། དེ་བྱང་ར་མི་བྱང་ཐོབ་ར་ཐོབ་ཚུགས། མ་ཐོབ་པའི་དཔེ་མི་སྲིད་ཟེར་གསུངས་མི་འདི་ཏེ་ཨ་ནི་ཨིན་མས་ཟེར། ང་ཆོས་རྒྱལ་ཆེན་པོའི་བདེན་ཚིག་གྲུབ་པའི་གསུང་། ལུང་བསྟན་པ་ཇི་བཞིན་ཐོག་ཏུ་བབས་པའི་འབྲུག་རྒྱལ་བཞི་པ་ཟེར་མི་འདི་ཏེ་དུས་གསུམ་མཁྱེན་པ་ཅིག་ཨིན་མས་ཟེར། མ་འོངས་མངོན་གཟིགས་ཀྱི་རྒྱལཔོ་ངོ་མ་ར་ཨིན་མས། བཀའ་དྲིན་འདི་ཆེ་ཟེར་མས། ད་ནང་རྟེན་གཉིས་མཁྱེན་ད་དེ་ལས་ནང་རྟེན་གཉིས་མཁྱེན་གྱི་ཆོས་ཁྲིམས་དང་རྐང་མགྱོགས་དང་མ་ཁོང་གཉིས་ཀྱིས་ཐོབ་ཐོབ་མས། སྐུ་དྲུང་ཤར་དང་མགོན་མེད་རྐང་མགྱོགས་པ་ཐོབ་མི་གཉིས་ལུ་དེ་བཞིན་གསོལ་རས་ཐོབ་ནི་མས་གསུངས་མས། བྱ་དགའ་སྟེར་བ་ཡོད་ཀྱང་ཁྲིམས་ལུགས་ཀྱིས་ད་རུང་ཁོང་གཉིས་ཀྱིས་ཐོབ་མི་འདི་གནམ་མེད་ས་མེད་གྲོགས་འབད་འབདཝ་འོང་ནི་མས་ལགས། ཞིབ་དཔྱད་བྱ་ཕྱིར་སླར་ཡང་ད་ཁོང་གཉིས་ཏེ་སྟབས་མ་བདེ་ཁག་ཁ་སྦེ་སེམས་ལུ་ཏེ་ཚ་གྱང་སྡུག་བསྔལ་སྦོམ་སྐྱེ་མི་གི་ལོ་རྒྱུས་འདི་ཚུ་ལེ་ཤ་ཡོད། ཨིན་རུང་ཏེ་དེ་ནང་ལུ་སླབ་དགོཔ་མིན་འདུག། ཏེ་བཞག་གེ་ཨིན་ཟེར་གསུངས་མི་མས་ལགས། ད་རེས་ཨ་ནཱ་བཞག་དགོ་པས། ལགས་སོ།